སྡེ་སྲིད་ཁྲི་རབས་11པ་འདི་ཁུ་བོ་དཔལ་འབྱོར་ཟེར་སྐུ་ཚ་དཔལ་འབྱོར་ཟེར་ཞུཝ་ཨིན་པས། བོན་པོའི་ཆོས་རྗེ་གི་གདུང་རབས་ལས་སྐུ་འཁྲུངས་ཏེ་སྦེ་རྒྱལ་སྲས་འཇིགས་མེད་ནོར་བུ་སྐུ་མཆེད་གཞུང་ལུ་གདན་འདྲེན་ཞུ་སྟེ་སྦེ་བྱོན་མི་སྐབས་སུ་ལུ་རྒྱལ་སྲས་ཀྱི་ཕྱག་ཞུ་སྟེ་སྦེ་རྒྱལ་སྲས་རིན་པོ་ཆེ་གི་གཟིམ་དཔོན་མཛད་གནང་ཡི་ཟེར། དེ་ལས་རྒྱལ་སྲས་དགོངས་པ་རྫོགས་སྦེ་འབད་ཞིནམ་ལས་གོང་ས་མི་ཕམ་དབང་པོ་བོད་ལུ་ཕེབས་པ་ནས་བཟུང་དགེ་འདུན་པའི་གི་བཀའ་གནང་སྟེ་སྦེ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་86པ་རབ་བྱུང་12པའི་གི་མེ་འབྲུག་སྤྱི་ལོ་1736གི་ལོ་ལུ་སྡེ་སྲིད་ཁྲི་རབས་11པའི་གི་ཁྲི་ཐོག་ཁ་ལུ་བྱོན་བྱོནམ་ཨིན་ཟེར། ལྕགས་རི་གི་གདན་ས་དེའི་སྐབས་སུ་ལུ་མེ་གིས་འཇིག་པའི་གི་ཞིག་གསོ་གནང་སྟེ་སྦེ་མེ་འབུམ་མཆོད་རྟེན་དེ་ཚུ་སྔར་བས་མི་དམན་པའི་གི་གསར་བསྐྲུན་མཛད་དེ་སྦེ་གསེར་གྱི་རྒྱ་ཕིབས་ཏེ་གསེར་ཏོག་དེ་ཚུ་བཀལ་གནང་། མི་ཕམ་དབང་པོའི་གི་ཕྱག་ཞུ་སྟེ་སྦེ་སྤྱན་རས་གཟིགས་ཀྱི་གསེར་སྐུ་ཆེན་པོ་བཞེངས་པའི་གི་འཕྲོ་མཐུད་ཕྱག་ལཱ་དེ་ཚུ་གནང་སྟེ་སྦེ་ལོ་ངོ་བཞིའི་བར་དུ་ཆོས་ཀྱི་རྒྱལ་པོའི་ཕྲིན་ལས་ཟུར་ཙམ་བསྐྱངས་ཏེ་སྦེ་དགོངས་ཞུ་མཛད་དེ་རང་གནས་དགོན་པ་ལུ་བྱོན་ཏེ་སྦེ་བཞུགས་བཞུགསཔ་ཨིན་ཟེར། སྡེ་སྲིད་ཁྲི་རབས་12པ་འདི་ངག་དབང་རྒྱལ་མཚན་ཟེར་ཞུ་ཡི། ཁོང་འཁྲུངས་ཡུལ་འདི་ཝང་འགྲམ་མདོ་ལས་འཁྲུངས་འཁྲུངསམ་ཨིན་པས། སྐུ་ན་ཆུང་ཀུའི་སྒང་ལས་ཆོས་རྗེ་འབྲུག་པའི་གི་སྡེ་ཁྲི་ལུ་གཏོགས་ཏེ་སྦེ་ཏེ་སྐུ་ཡོན་འདི་ཚུ་བཞེས་གནང་ནུབ་བརྡ་ལེ་ཁ་གི་རྫོང་དཔོན་སྦེ་བཏང་བཏངམ་ཨིན་ཟེར། དེ་ལས་ཆེད་དུ་མངགས་ཏེ་སྦེ་ནུབ་བརྡ་ལེ་ཁ་ལས་འབོ་སྟེ་སྦེ་ཐིམ་རྫོང་པ་སྦེ་བསྐོས་གནང་ཡི་ཟེར། ལྷོ་ཡི་ནགས་ཁྲོད་ཀྱི་ཁར་བོད་དམག་དཔུང་ཆེན་པོའི་གི་རྒོལ་བའི་གི་ཏེ་དཔའ་བོ་གྱུར་ཏེ་སྦེ་ཏེ་ལྷོ་ཡི་ནགས་ཁྲོད་དང་བོད་ཀྱི་དམག་དཔུང་ལས་རྒྱལ་ཁ་ཐོབ་སྟེ་སྦེ་མི་རིང་བར་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་90པ་རབ་བྱུང་12པའི་གི་ལྕགས་སྤྲེལ་སྤྱི་ལོ་1740གི་ལོ་ལུ་སྡེ་སྲིད་ཁྲི་རབས་12པའི་གི་ཁྲི་ཐོག་ཁར་བྱོན་གནང་ཡི་ཟེར། ལྷོ་ནག་སྤྱི་ལ་གནང་སྦྱིན་གུ་རུ་མཚན་བརྒྱད་ཀྱི་གོས་སྐུ་ཚེམ་དྲུབ་མ་འདི་ཚེམ་དྲུབ་འདི་ཚུ་ཡང་བཞེངས་གནང་། གསུང་རབ་རིན་པོ་ཆེའི་བསྟན་འགྱུར་གསར་བཞེངས་གནང་བ་ལ་སོགས་པའི་གི་ལོ་ངོ་བཞིའི་བར་དུ་ཆོས་ཀྱི་རྒྱལ་པོའི་མཛད་པ་ཟུར་ཙམ་བསྐྱངས་ཏེ་སྦེ་མཐར་ཆགས་སྡང་གི་རྣམ་སྨིན་ལྟ་བུའི་གི་རྐྱེན་ཅིག་གིས་སྦེ་སྐུ་མྱ་ངན་ལས་འདའ་དགོཔ་བྱུང་བྱུངམ་ཨིན་ཟེར། སྡེ་སྲིད་ཁྲི་རབས་13པ་འདི་ཆོས་རྒྱལ་ཤེས་རབ་དབང་ཕྱུག་ཟེར་ཞུ་ཡི། སྐུ་ཞབས་སི་ཏུ་ཟེར་ཞུ་མི་འདི་ཨིན་པས། འཁྲུངས་ཡུལ་འདི་ཝང་ཁ་ས་ཁ་ལུ་ཨིན། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་47པ་རབ་བྱུང་12པའི་གི་མེ་གླང་སྤྱི་ལོ་1697གི་ལོ་ལུ་སྐུ་འཁྲུངས་འཁྲུངསམ་ཨིན་ཟེར། སྐུ་ན་ཆུང་ཀུའི་སྒང་ལས་དགེ་འདུན་པའི་གི་སྡེ་ནང་ཞུགས་ཏེ་སྦེ་དགུང་ལོ་25འི་བར་ལུ་འབྲི་ལུ་ཞུགས་ཏེ་སྦེ་དེ་ལས་སྡེ་པ་རྒྱ་བོ་དང་དགེ་འདུན་འཁྲུག་རྩོད་སྐབས་སྡེ་པའི་གི་ཕྱོགས་གཏོགས་འབད་འབད་འབད་ནི་དེ་གིས་གྲྭ་ས་ནང་ལས་ཐོན། མི་རིང་བར་བསོད་ནམས་ཀྱི་མཐུ་ལུ་བརྟེན་ཏེ་སྦེ་ཆོས་རྩེ་མགྲོན་གཉེར་གྱི་གོ་ས་དེ་ཚུ་ཡང་བཞེས་ཏེ་སྦེ་གཡུལ་འགྱེད་དམག་གི་ལས་ཀྱི་བྱ་བ་ཁུར་བླངས་ཏེ་སྦེ་སྤ་གྲོ་གི་སྤྱི་བླ་སྦེ་མཛད་གནང་ཡི་ཟེར། གདན་ས་རིན་སྤུངས་གཙུག་ལག་ཁང་རྟེན་གསུམ་ཁྱད་པར་ཅན་བཞེངས། དབུ་རྩེ་གསེར་གྱི་རྒྱ་ཕིབས་ཀྱི་གསེར་ཏོག་འདི་ཚུ་ཡང་གསར་བསྐྲུན་མཛད་དེ་སྦེ་བསྐྱལ་གནང་། དགུང་ལོ་48པ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་94དང་རབ་བྱུང་12པའི་གི་ཤིང་བྱི་སྤྱི་ལོ་1744གི་ལོ་ལུ་སྡེ་སྲིད་ཁྲི་རབས་13པའི་གི་ཁྲི་ཐོག་ཁ་ལུ་བྱོན་གནང་། དེ་ལས་བཟུང་སྟེ་སྦེ་གདན་ས་ཕན་ཚུན་གཉིས་ཟེར་སྤུ་ན་ཁ་དང་ཐིམ་ཕུག་འདི་གཙོས་པའི་གི་དགེ་འདུན་ཁག་གི་ཞིག་གསོ་ལེ་ཤ་ཅིག་ཆོས་རྒྱལ་ཤེས་རབ་དབང་ཕྱུག་གི་སྐབས་ཞུ་གནང་གནངམ་ཨིན་ཟེར། ཨོ་རྒྱན་རིན་པོ་ཆེ་གི་གོས་སྐུ་མཐོང་གྲོལ་ཆེན་པོའི་གིས་གཙོས་པའི་གི་ཐང་ཀ་ལེ་ཤ་ཅིག་བཞེངས་གནང་ཡི་ཟེར། སྟོན་པའི་སྐུ་བརྙན་གསེར་ཟངས་ཐོག་ཚད་མ་གིས་གཙོས་པའི་གི་སྐུ་རྟེན། དེ་བཟུམ་སྦེ་བཀའ་འགྱུར་གསེར་མས་གཙོས་པའི་གི་གསུང་རྟེན། སྤུངས་ཐང་ཁ་དབུ་རྩེ་གི་གུ་ལུ་གསེར་གྱི་རྒྱ་ཕིབས་ཀྱི་གསེར་ཏོག། གསེར་སྦྱངས་ཏེ་གི་མཎྜལ་ཁྲུ་ཚད་མ་སུམ་བརྩེགས་སོགས་མཆོད་ཆས་ཀྱི་རིགས། གཞན་ཡང་ལྷན་སྐྱེས་དུང་ཕྱུར་དང་མ་ཎི་དུང་ཕྱུར་སོགས་ཡང་ནས་ཡང་དུ་འཛུགས་གནང་སྦེ་སྦེ་ཏེ་ཆོས་རྒྱལ་ཤེས་རབ་དབང་ཕྱུག་འདི་ང་བཅས་ར་གི་ལྷོ་འདི་ནང་ལུ་ཏེ་སྡེབ་གསུམ་གྱི་གྲལ་ཁ་ལས་འགྲན་ཟླ་མེད་པར་རྒྱལ་ཁབ་དང་བསྟན་པ་ལུ་ཏེ་ཕྱག་ཤུལ་སྦོམ་སྦེ་བཞག་གནང་མི་ཅིག། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ནི་མང་རབས་ཅིག་ཨ་ནི་གི་སྐབས་སུ་བཞེངས་བཞེངསམ་ཨིན་ཟེར། ལྷ་ཁང་དགོན་སྡེ་འདི་ཚུ་གི་ཞིག་གསོ་ཡང་མང་རབས་ཅིག་ཁོང་གི་སྐབས་སུ་ལུ་ཏེ་ཞུ་སྟེ་སྦེ་གནང་ཡི་ཟེར། དེ་མ་ཚད་ཁ་བཞི་ལྷོ་ཡི་མངའ་འབངས་ཡོངས་ལུ་གནང་སྦྱིན་ལན་གྲངས་བརྒྱད་ཙམ་ཏེ་གནང་སྦྱིན་ཏེ་གནང་ཡི་ཟེར། རྫོང་ཁག་སོ་སོ་ནང་ལུ་དངུལ་ཀྲམ་གོས་ཡུག་ཇ་ཚྭ་ལ་སོགས་པའི་གི་གཏེར་མཛོད་ལེ་ཤ་ཅིག་ཏེ་གཏེར་ཡང་ཨ་ནི་ཏེ་ནང་ན་གི་བང་མཛོད་ཏེ་གཏེར་མཛོད་འདི་ཚུ་ཡང་བཙུགས་གནང་ཡི་ཟེར། ཁོ་ར་ ནམ་བྱཱར་གྱི་བཞུགས་གནས་འདི་འབད་བ་ཅིན་ལྕང་རི་ཀུན་གསལ་ཕོ་བྲང་ཟེར་ཏེ་ཀུན་གསལ་ཕོ་བྲང་ལུ་བཞུགས་ས་འདི་དེ་ཁར་ཨིན་ཟེར། དགུན་གྱི་བཞུགས་གནས་འབད་བ་ཅིན་བ་གླིང་རིན་ཆེན་ཁང་བཟང་ལུ་ཨིན་ཟེར། ཏེ་དེ་གཉིས་ནང་ལུ་ལྷ་ཁང་རྟེན་བརྟེན་པར་བཅས་པའི་གི་གཙུག་ལག་ཁང་འདི་བཞེངས་གནང་། ཏེ་ལྷོ་ལུ་གཙུག་ལག་ཁང་ལེ་ཤ་ཅིག་ཏེ་ཁོང་གི་སྐབས་ནང་ལུ་ཏེ་གསརཔ་བཞེངས་ཏེ་སྦེ་འཁོར་ལོ་སྒྱུར་རྒྱལ་གྱི་མཛད་པ་འཁོར་ལོ་སྒྱུར་རྒྱལ་པོའི་གི་མཛད་པ་སྟོན་མི་གི་དེབ་ཅིག་ཏེ་འགྲན་ཟླ་མེད་པའི་གི་ཏེ་ཆོས་ཀྱི་རྒྱལ་པོ་ཅིག་ཏེ་བྱོན་བྱོནམ་ཨིན་ཟེར། སྡེ་པའི་གི་ཁྲི་ཁ་ལུ་ཡང་ལོ་19གི་བར་དུ་རྒྱལ་སྲིད་ཆོས་བཞིན་དུ་བསྐྱངས་པའི་གི་མཐར་དགུང་ལོ་67པ་ཆུ་ལུག་སྤྱི་ལོ་1763པ་ལུ་སྡེ་སྲིད་ཀྱི་ཁྲི་ལས་དགོངསམ་ཞུ་སྟེ་སྦེ་དབེན་པའི་གནས་ལུ་བཞུགས་ཏེ་སྦེ་མཐར་དགུང་ལོ་72ལུ་སྐུ་མྱ་ངན་ལས་འདས་ཡི་ཟེར། སྡེ་སྲིད་ཁྲི་རབས་14པ་འདི་འབྲུག་ཕུན་ཚོགས་ཟེར་ཞུ་མི་འདི་ཨིན་པས། འཁྲུངས་ཡུལ་འདི་སྟོད་ཝང་གཞོན་ནུ་ལས་ཆོས་རྗེ་འབྲུག་པའི་གི་བོད་སྒར་པའི་གི་གྲལ་ཁ་ལུ་བཞུགས་བཞུགསཔ་ཨིན་ཟེར། ཁོ་གནམ་མེད་ས་མེད་མཁས་དྲགས་ཨིན་ཟེར། སྤྱང་གྲུང་འཛོམས་པ་ཅིག་ཨིན་ཟེར། རིམ་གྱིས་སྦེ་ཁོ་ཆོས་རྩིསཔ་འབད་ཡི་ཟེར། ཐིམ་རྫོང་འབད་ཡི་ཟེར། རིན་སྤུངས་ཀྱི་སྤྱི་བླ་ཡང་འབད་ཡི། ཨ་ནི་གོ་ས་ཚུ་རིམ་པ་བཞིན་དུ་མཛད་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་113པ་རབ་བྱུང་13པའི་གི་ཆུ་ལུག་སྤྱི་ལོ་1763གྱི་ལོ་ལུ་སྡེ་སྲིད་ཁྲི་རབས་14པའི་གི་ཁྲི་ཐོག་ཁར་བྱོན་གནང་གནངམ་ཨིན་ཟེར། བསྟན་འགྲོར་སྨན་པའི་གི་ཕྱག་རྗེས་བཟང་པོ་མཛད་པའི་གི་དགོངས་པ་གཤགས་ཏེ་འབད་ས་ཅིག་རུང་ཁོ་རའི་གི་སྐུ་ཚེ་གིས་མ་ཟིན་པར་སྦེ་དེ་གི་ཕྱི་ལོར་ཤིང་སྤྲེལ་སྤྱི་ལོ་1764གི་ལོ་ལུ་ཁྲི་ཐོག་ཁར་སྦེ་ར་སྐུ་མྱ་ངན་ལས་འདས་ས་ཡི་ཟེར། སྡེ་སྲིད་ཁྲི་རབས་15པ་འདི་འབྲུག་བསྟན་འཛིན་ཟེར་ཞུ་མི་འདི་ཨིན། འཁྲུངས་ཡུལ་འདི་སྨད་ཝང་ལས་ཨིན་ཟེར། ན་ཆུང་ཀུ་སྒང་ལས་ཆོས་རྗེ་འབྲུག་པའི་གི་བོད་སྒར་པའི་གི་གྲལ་ཁར་ཞུགས་ཏེ་སྦེ་རིམ་གྱིས་དབང་རྫོང་པའི་གི་གོ་ས་བཞེས་ཅི་ཟེར། ཁོང་ཆོས་རྒྱལ་ཤེས་རབ་དབང་ཕྱུག་གིས་འབད་ཞིན་ན་སྤུངས་རྫོང་པའི་གི་གོ་ས་ལུ་བསྐོས་ཏེ་སྦེ་བཞུགས་གནང་གནངམ་ཨིན། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་115པ་རབ་བྱུང་13པའི་གི་ཤིང་བྱ་སྤྱི་ལོ་1765གི་ལོ་ལུ་སྡེ་སྲིད་ཁྲི་རབས་15པའི་གི་ཁྲི་ཐོག་ཁར་བྱོན་ཡི་ཟེར། ཆོས་སྲིད་ལུ་ལྷག་བསམ་མི་དམན་པ་ཅིག་ཡོད། ཨིན་དེ་འབད་རུང་ལོ་གསུམ་གྱི་བར་དུ་ཁོ་གིས་ཕྱག་རྗེས་ཤུལ་ཅིག་ག་ནི་ཡང་བཞག་མ་ཚུགསཔ་སྦེ་འབད་ཞིན་ན་རབ་བྱུང་འདི་ཡི་གི་ས་བྱི་སྤྱི་ལོ་1768ཀྱི་ལོ་ལུ་ཁྲི་ཐོག་ཁར་སྦེ་སྐུ་མྱ་ངན་ལས་འདས་ས་ཡི་ཟེར། སྡེ་སྲིད་ཁྲི་རབས་16པ་འདི་བསོད་ནམས་ལྷུན་གྲུབ་ཟེར་ཞུ་མི་སྐུ་ཞབས་གཞི་དར་ཟེར་ཞུ་མི་འདི་ཨིན་ཟེར། ཁོ་གི་འཁྲུངས་ཡུལ་འདི་ཝང་སྦས་སྨད་ལས་ཨིན་ཟེར། སྐུ་ན་ཆུང་ཀུ་སྒང་ལས་ཁོ་དྭ་ཕྲུག་སྦེ་ཏེ་དོ་བུ་ཚུ་སྦེ་ལུས་ཏེ་འབད་ས་ཅིག་རུང་ཁོ་གནམ་མེད་ས་མེད་མཁས་དྲགས་ཅིག་ཨིན་ཟེར། རྣམ་རིག་གསལ་དྲགས། ཁོང་ཐུགས་གནམ་མེད་ས་མེད་གསལ་དྲགས་ཡོད་པས་ཟེར། གོང་ས་མི་ཕམ་དབང་པོའི་གི་ཕྱག་འགག་མཛད་དེ་སྦེ་བཞུགས་ཅི་ཟེར། རིམ་གྱིས་སྦེ་དཔའ་མཛངས་དེ་སྦེ་བློ་རྩལ་གྱིས་འབད་ཞིན་ན་ཆོས་རྩིས་པའི་གི་གོ་ས་ལུ་བསྐོས་གནང་། དེའི་སྐབས་སུ་ལུ་པཎ་ཆེན་བསྟན་འཛིན་ཆོས་རྒྱལ་གདན་འདྲེན་ཞུ་སྟེ་སྦེ་ཆོས་རྩིས་རབ་བྱུང་གི་སྡེ་དེ་ཁོང་གི་སྐབས་གསརཔ་བཙུགས་བཙུགསཔ་ཨིན་ཟེར། དབང་རྫོང་པ་མཛད་དེ་བཞུགས་པའི་སྐབས་སུ་ལུ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་118པ་རབ་བྱུང་13པའི་གི་ས་བྱི་སྤྱི་ལོ་1768ཀྱི་ལོ་ལུ་སྡེ་སྲིད་ཁྲི་རབས་16པའི་གི་ཁྲི་ཐོག་ཁར་བྱོན་གནང་ཡི་ཟེར། དེའི་སྐབས་སུ་ལུ་ཁོ་སྡེ་པ་སྦེ་བཞུགས་པའི་སྐབས་སུ་ཁྲི་སྤྲུལ་འཇིགས་མེད་སེང་གེ་རྡོར་སློབ་ཤེས་རབ་སེང་གེ་སྒྲ་སློབ་བསྟན་འཛིན་རྣམ་རྒྱལ་ཚུ་ལུ་གནོང་མི་བཀུར། གུས་ཞབས་མེད་པར་ཁོང་ཆ་ཁྱབ་ག་ར་ཟུར་ལུ་བཏོན་བཞག། ཁྲིམས་ལུགས་དེ་གནམ་མེད་ས་མེད་དམ་དྲག་གི་དཔེ་མཛད་དེ་སྦེ་ལོ་བཞིའི་བར་དུ་བསྟན་སྲིད་སྐྱོང་སྟེ་སྦེ་སྤུ་ན་ཁ་ལུ་བསོད་ནམས་དགའ་ཚལ་གྱི་གཙུག་ལག་ཁང་དེ་དེའི་སྐབས་སུ་ལུ་གསར་དུ་བཏབ་ཅི་ཟེར། བསྟན་འགྲོའི་ཆ་རྐྱེན་ཅིག་ལས་སྦེ་ཆུ་འབྲུག་སྤྱི་ལོ་1772ཀྱི་ལོ་ལུ་ཐིམ་ཕུ་རྫོང་མེ་བཞེས་བཞེས་པས་ཟེར། དེ་ལས་དེ་སྒང་གི་ཐིམ་ཕུ་རྫོང་འདི་ད་རེས་བདེ་ཆེན་ཕོ་བྲང་འདི་ཨིན་པས། ཏེ་དེ་ལས་འབད་ཞིན་ན་མར་ཀླུ་གྲོང་པའི་ཞིང་ས་རིན་གྱི་ལུ་ཡི་ཟེར་ད་ལྟོ་ཡོད་པའི་གི་བཀྲ་ཤིས་ཆོས་རྫོང་གི་ས་གོ་འདི་ཏེ་མི་གཞན་ལས་ཏེ་རིན་སྤྲོད་དེ་སྦེ་ཉོ་སྟེ་སྦེ་ད་ལྟོའི་གདན་ས་འདི་གསར་འདེབས་མཛདཔ་ད་ལོ་གཅིག་ནང་ལུ་གྲུབ་སོཔ་ཨིན་ཟེར། ནང་རྟེན་འདི་ཚུ་བཙུགས་པའི་གི་སྐབས་སུ་ལུ་རྒྱ་ཡི་ས་མཚམས་ཀྱི་འཁྲུག་ཟིང་ཅིག་ལངས་ཏེ་སྦེ་ཏེ་དེ་ཁར་ལུ་བྱོན་པའི་གི་རྗེས་སུ་ལུ་ཏེ་ནཱ་ལུ་ཁྲི་སྤྲུལ་འཇིགས་མེད་སེང་གེ་དང་མཚན་སློབ་རི་བཅུ་གཉིས་ནང་གྲོལ་གྱི་གཡུས་བཤམས་ཏེ་འབད་ཞིན་ན་སྐུ་ཞབས་གཞི་དར་གྱི་ཏེ་ཕྱོགས་གཏོགས་ཆ་ཁྱབ་ག་ར་རྫོང་ནང་ལས་བཏོན་ཏེ་སྦེ་ཏེ་མཚན་སློབ་རི་བཅུ་འདི་ཏེ་སྡེ་ཁྲི་17པའི་གི་ཁྲི་ཐོག་ཁར་བསྐོས་ད་ནི་འདི་གིས་ཏེ་སྡེ་པ་གཞི་དར་འདི་རྒྱ་མཚམས་ལས་ཡར་ཐིམ་ཕུ་ཕྱོགས་སུ་ལུ་བྱོན་མ་ཚུགས་པར་ཏེ་སྤ་གྲོ་ལུ་ཕེབས་ཅི། སྤ་གྲོ་ལུ་ཕེབས་ཏེ་སྦེ་འབདཝ་ད་ དེ་ཁར་ལུ་དམག་གིས་བདའ་སྟེ་བྱོག་སྟེ་སྦེ་སོ་ཚུན་ཚོད་བྱོག་སོང་སྟེ་འབད་ས་ཅིག་རུང་ཏེ་བདའ་མི་ཚུ་གིས་བདའ་ཟིན་ཏེ་སྦེ་ཏེ་སྡེ་པ་གཞི་དར་འདི་ཏེ་ཨ་ནི་སྦེ་བཀྲོངས་བཀྲོངསམ་ཨིན་ཟེར། སྡེ་སྲིད་ཁྲི་རབས་17པ་འདི་ཀུན་དགའ་རིན་ཆེན་ཟེར་ཞུ་མི་ཏེ་སྐུ་ཞབས་རི་ཆུ་ཟེར་ཞུ། ཤར་རི་བོའི་ས་ལས་འཁྲུངས་འཁྲུངསམ་ཨིན་ཟེར། སྐུ་ན་ཆུང་ཀུའི་སྒང་ལས་ཆོས་རྗེ་འབྲུག་པའི་གི་སྡེ་ནང་ལུ་ཞུགས་ཏེ་སྦེ་རིམ་གྱིས་ཁོ་མཚན་ཉིད་སློབ་དཔོན་གྱི་གོ་ས་ཡང་མཛད་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་123པ་རབ་བྱུང་13པའི་གི་ཆུ་སྦྲུལ་སྤྱི་ལོ་1773ལུ་ཏེ་སྡེ་སྲིད་ཁྲི་རབས་17པའི་གི་ཁྲི་ཐོག་ཁ་ལུ་བྱོན་གནང་ཡི་ཟེར། དེའི་སྤུ་ན་ཁ་ལུ་གནས་བརྟན་16གི་མཐོང་གྲོལ་བཞེངས། སྡེ་པའི་གི་ཁྲི་ལོ་གསུམ་བསྐྱངས་པའི་གི་མཐའ་མ་ལུ་ཏེ་ཟུར་དུ་བྱོན་ཡི་ཟེར། སྡེ་སྲིད་ཁྲི་རབས་18པ་འདི་ཁྲི་སྤྲུལ་འཇིགས་མེད་སེང་གེ་བྱོན་པའི་གི་ལོ་རྒྱུས་འདི་གོང་ལུ་ཁྲི་སྤྲུལ་རིམ་བྱོན་གྱི་ལོ་རྒྱུས་བཤད་པའི་སྐབས་སུ་ལུ་ཤེས་ཚརཝ་སྨོ། སྡེ་སྲིད་19པ་འདི་སངས་རྒྱས་བསྟན་འཛིན་ཟེར་ཞུ་མི་འདི་མས། འཁྲུངས་ཡུལ་འདི་ཝང་སི་སི་ནང་ཨིན་ཟེར། སི་སི་ནང་ལས་འཁྲུངས་ཏེ་སྦེ་སྐུ་ན་ཆུང་ཀུའི་སྒང་ལས་ཆོས་རྗེ་འབྲུག་པའི་གི་སྡེ་ལུ་ཞུགས། རིམ་གྱིས་འབད་ཞིནམ་ལས་བློ་བཟང་རིག་པའི་ཁྱུ་མཆོག་ཏུ་གྱུར་པ་ཅིག། གནམ་མེད་ས་མེད་མཁས་པ་ཅིག་ཨིན་ཟེར་མས། གཞུང་མགྲོན་གྱི་གོ་སར་མཛད་ཅི་ཟེར། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་139པ་རབ་བྱུང་13པའི་གི་ས་བྱ་སྤྱི་ལོ་1789ལུ་སྡེ་སྲིད་ཁྲི་རབས་19པའི་གི་ཁྲི་ཐོག་ཁ་ལུ་བྱོན་གནང་གནངམ་ཨིན་ཟེར། དེའི་སྐབས་དཔལ་ཤེས་རབ་སེང་གེ་གིས་སྦྱིན་བདག་མཛད་དེ་སྦེ་འོག་མིན་གཉིས་པའི་གི་གཙུག་ལག་ཁང་དེ་དེ་གི་སྐབས་སུ་བཞེངས་བཞེངསམ་ཨིན་ཟེར། མདོ་སྡེ་བྲག་ལུ་གསེར་ཟངས་ཀྱི་སྟོན་པའི་གི་སྐུ་བཞེངས་ཏེ་སྦེ་མཛད་ལས་བྱུང་བའི་ཕྱག་རྗེས་ལེ་ཤ་ཅིག་བཞག་གནང་སྟེ་སྦེ་ལོ་གསུམ་བསྟན་སྲིད་བསྐྱངས་པའི་གི་མཐའ་མ་ཁྲི་ཐོག་ཁ་སྦེ་སྐུ་མྱ་ངན་ལས་འདས་ས་ཡི་ཟེར། སྡེ་སྲིད་ཁྲི་རབས་20པ་འདི་བསོད་ནམས་རྒྱལ་མཚན་ཟེར་ཞུ་མི་འདི། འཁྲུངས་ཡུལ་འདི་ཝང་སི་སི་ནང་ས་སྐྱོང་སྡེ་སྲིད་ཁྲི་རབས་19པ་སངས་རྒྱས་བསྟན་འཛིན་གྱི་སྐུ་ཚ་ཨིན་ཟེར། སྐུ་ན་ཆུང་ཀུའི་སྒང་ལས་ཆོས་རྗེ་འབྲུག་པའི་གི་བོད་སྒར་པའི་གྲལ་ཁར་གཏོགས་ཏེ་སྦེ་རིམ་གྱིས་ཐིམ་རྫོང་པའི་གི་གོ་ས་མཛད་བཞུགས་པའི་གི་སྐབས་ཁོ་རའི་གི་ཨ་ཁུ་སྡེ་སྲིད་ཁྲི་རབས་19པ་སངས་རྒྱས་བསྟན་འཛིན་འདི་སྐུ་མྱ་ངན་ལས་འདས་སོང་བའི་རྗེས་སུ་ལུ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་142པ་རབ་བྱུང་13པའི་གི་ཆུ་བྱི་སྤྱི་ལོ་1792ཀྱི་ལོ་ལུ་སྡེ་སྲིད་ཁྲི་རབས་20པའི་ཁྲི་ཐོག་ཁ་ལུ་བྱོན་ཡི་ཟེར། དེའི་སྐབས་སུ་ལུ་ཕྱོགས་ལྷུང་ཅན་ཁ་ཤས་ཀྱིས་སྦེ་དབུ་མཛད་སྐྱབས་ཁྲབ་དེ་སྡེབ་བཀལ་ད་པས་ཟེར། ཏེ་ཁོང་སྡེབ་གཉིས་འབད་ཞིནམ་ལས་ཏེ་ལོ་བཞི་གི་བར་དུ་ཏེ་སྡེ་སྲིད་བསྐྱངས་ཏེ་སྦེ་བཞུགས་ཅི་ཟེར། མེ་འབྲུག་གི་ལོ་ལུ་ཏེ་དབུ་མཛད་སྐྱབས་ཁྲབ་འདི་སྐུ་མྱ་ངན་ལས་འདས་སོང་སྦེ་འབད་ཞིནམ་ལས་སྡེ་སྲིད་བསོད་ནམས་རྒྱལ་མཚན་འདི་དོ་རུང་སྡེབ་ཀྱི་ཁྲི་རང་དབང་ཅན་སྦེ་ཐོབ་སྟེ་སྦེ་ལོ་གསུམ་སྡེ་པའི་གི་ཁྲི་བསྐྱངས་ཏེ་སྦེ་བཞུགས། བསྟན་སྲིད་བསྐྱངས་བཞུགས་པའི་སྐབས་སུ་ལུ་ཀུན་མཁྱེན་བཀའ་འབུམ་གྱི་པར་བརྐོ་སྟེ་སྦེ་ཞབས་ཏོག་མཛད་གནང་ཡི་ཟེར། དེ་གི་ལོ་ཤུལ་མ་མེ་འབྲུག་སྤྱི་ལོ་1797གྱི་ལོ་ལུ་སྤུ་ན་ཁ་གི་རྫོང་མེ་སྐྱོན་གཉིས་པ་བྱུང་ཡི་གི་གསར་འདེབས་དེ་ཁོང་གིས་མཛད་གནང་ཡི་ཟེར། ས་ལུག་སྤྱི་ལོ་1799གི་ལོ་ལུ་ཟིང་འཁྲུག་ཅིག་ལངས་ཏེ་འབད་ཞིནམ་ལས་སྡེ་པའི་ཁྲི་ལས་ཟུར་བཞུགས་སྦེ་བཞུགས་གནང་ཡི་ཟེར། སྡེ་སྲིད་ཁྲི་རབས་21པ་འདི་འབྲུག་རྣམ་རྒྱལ་ཟེར་ཞུ་མི་འདི་ཨིན་པས། ཁོང་འཁྲུངས་ཡུལ་འདི་ཝང་དྭངས་ལུང་ལུ་འཁྲུངས་ཏེ་སྦེ་ཆོས་རྗེ་འབྲུག་པའི་གི་བོད་སྒར་པའི་གི་གྲལ་ཁར་ལུ་ཞུགས། རིམ་གྱིས་སྦེ་ཡིད་གཞུངས་བཟང་པོའི་གི་བློ་ཤེས་ཀྱིས་སྦེ་སྤུངས་རྫོང་པའི་གི་གོ་ས་བཀལ་གནང་གནངམ་ཨིན་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་149པ་རབ་བྱུང་13པའི་གི་ས་ལུག་སྤྱི་ལོ་1799གི་ལོ་ལུ་སྡེ་སྲིད་ཁྲི་རབས་21པའི་ཁྲི་ཐོག་ཁ་ལུ་བྱོན་གནང་ཡི་ཟེར། རྫོང་གཞིས་ཀྱི་ཉམས་གསོ་གི་འཕྲོ་མཐུད་འདི་ཚུ་ལེགས་པར་བསྐྱངས་གནང་། བཀའ་བརྒྱུད་གོང་མའི་གི་རྣམ་ཐར་གསུང་རབ་ལེ་ཤ་ཅིག་པར་བརྐོ་སྟེ་སྦེ་ཞབས་ཏོག་ཞུ་ཡི་ཟེར། ཆོས་རྒྱལ་དམ་པའི་གི་མཛད་པ་ཟུར་ཙམ་བསྟན་ཏེ་སྦེ་སྡེ་པའི་གི་ཁྲི་ལོ་བཞིའི་བར་དུ་བསྐྱངས་ཏེ་སྦེ་བཞུགས་པའི་གི་སྐབས་སུ་སྡེ་པ་ཟུར་པ་བསོད་ནམས་རྒྱལ་མཚན་དང་གཅིག་ཁར་ལུ་ཟིང་འཁྲུག་ཅིག་ལངས་ཏེ་འབད་ཞིནམ་ལས་ཆུ་ཕག་སྤྱི་ལོ་1803ལུ་ཏེ་སྡེ་པ་ཟུར་པ་བསོད་ནམས་རྒྱལ་མཚན་གྱིས་འབད་ཞིནམ་ལས་སྡེ་པ་ཁྲི་པ་སྡེ་སྲིད་ཁྲི་རབས་21པ་འབྲུག་རྣམ་རྒྱལ་འདི་བཀྲོངས་ད་པས་ཟེར། ཏེ་སྡེ་ཁྲི་པའི་གི་སྡེ་པ་ཁྲི་པ་འདི་གི་ཕྱོགས་གཏོགས་ཆ་ཁྱབ་ཀྱིས་སྦེ་རྫོང་མེར་བསྲེགས་སྦེ་སྦེ་ཏེ་ཟིང་འཁྲུག་ཨ་ནི་སྦེ་ལངས་ཡི་ཟེར། སྡེ་སྲིད་22པ་འདི་དོ་རུང་ར་ལོག་སྡེ་པ་ཟུར་པ་བསོད་ནམས་རྒྱལ་མཚན་ཁོ་ར་བྱོན་བྱོནམ་ཨིན་ཟེར། རྫོང་གཞིས་ཀྱི་ཉམས་གསོ་འདི་ལོ་གཅིག་གི་བར་དུ་གྲུབ་པར་མཛད་ཅི་ཟེར། དེ་གི་ལོ་ཤུལ་མ་ཤིང་གླང་སྤྱི་ལོ་1805གི་ལོ་ལུ་སྐུ་ལུ་སྙུང་གཞི་ཐེབས་ཏེ་འབད་ཞིནམ་ལས་ཁོ་རའི་གི་སྐུ་ཚ་སངས་རྒྱས་འདི་སྡེ་པའི་གི་ཁྲི་ལུ་བཀལ་སྦེ་སྦེ་ཁོ་ར་སྐུ་མྱ་ངན་ལས་འདས་ས་ཡི་ཟེར། ཏེ་སྡེ་སྲིད་ཁྲི་རབས་23པ་འདི་སྐུ་ཞབས་སངས་རྒྱས་ཨིན་པས། འཁྲུངས་ཡུལ་འདི་ཝང་སི་སི་ནང་ལས། སྡེ་སྲིད་བསོད་ནམས་རྒྱལ་མཚན་གྱི་སྐུ་ཚ་སྦེ་འཁྲུངས། ཏེ་སྡེ་སྲིད་བསོད་ནམས་རྒྱལ་མཚན་ གི་ཐིམ་རྫོང་མཛད་བཞུགས་པའི་སྐབས་སུ་ལུ་ཏེ་ཁོ་ཡང་ཆང་ཁ་པའི་གི་སྒྲིག་ལུ་ཞུགས་ཞུགསཔ་ཨིན་ཟེར། རིམ་གྱིས་སྦེ་ཁོ་གི་ཨ་ཞང་སྡེ་སྲིད་བསོད་ནམས་རྒྱལ་མཚན་འདི་ཏེ་སྡེ་པའི་གི་ཁྲི་ལུ་བྱོན་པའི་སྐབས་སུ་ཁོ་ཐིམ་རྫོང་པའི་གི་གོ་ས་ལུ་བསྐོས་ནུག་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་105པ་རབ་བྱུང་13པའི་གི་ཤིང་གླང་སྤྱི་ལོ་1805ལུ་སྡེ་སྲིད་ཁྲི་རབས་23པའི་གི་ཁྲི་ཐོག་ཁ་ལུ་བྱོན་གནང་གནངམ་ཨིན་པས་ཟེར། དེའི་སྐབས་སུ་ཆོས་རྩེ་པ་ཚ་ཕུག་རྡོ་རྗེ་གིས་ངོ་རྒོལ་འབད་དེ་སྦེ་དགེ་འདུན་པའི་ཕྱི་ནང་མཛད་དེ་སྦེ་སྲོག་ལུ་ཉེས་སྐྱོན་འདི་མ་བྱུང་སྟེ་འབད་ས་ཅི་རུང་དེའི་རྐྱེན་གྱིས་སྡེ་པའི་གི་ཁྲི་ལོ་གཅིག་བཟུང་སྦེ་སྦེ་ཏེ་སྡེ་ཁྲི་ལས་ཟུར་ཁ་ལུ་བྱོན་དགོཔ་བྱུང་ཡི་ཟེར། སྡེ་སྲིད་ཁྲི་རབས་24པ་འདི་དབུ་མཛད་སྤ་གྲོ་པ་ཟེར་ཞུ་མི་འདི་ཨིན་ཟེར། སྐུ་ན་ཆུང་ཀུའི་སྒང་ལས་འདུས་སྡེར་གྲྭ་ས་ནང་ཞུགས་ཏེ་སྦེ་ཁོ་རིམ་གྱིས་སྦེ་གྲྭ་ས་དབུ་མཛད་ཀྱི་གོ་ས་མཛད་དེ་སྦེ་བཞུགས་བཞུགསཔ་ཨིན་ཟེར། དགེ་འདུན་པའི་བཀའ་བབས་ཏེ་སྦེ་ནང་འཁྲུག་ཞི་ཐབས་ཀྱི་དོན་ལུ་འབད་ཞིན་ན་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་106པ་རབ་བྱུང་13པའི་གི་མེ་སྟག་སྤྱི་ལོ་1806ལུ་སྡེ་སྲིད་ཁྲི་རབས་24པའི་གི་ཁྲི་ཐོག་ཁར་བསྐོས་བསྐོསཔ་ཨིན་པས་ཟེར། ལོ་གཉིས་བཞུགས་པའི་གི་སྐབས་སུ་ལུ་ནང་ཟིང་འཁྲུག་པ་འདི་ཚུ་ཏེ་ཤུགས་སྦེ་ར་ལངས་ཐོན་ཏེ་ཏེ་སྡེ་པའི་གི་ཁྲི་ལས་ཁྲི་བཀོ་སྟེ་སྦེ་ཏེ་སྡེ་ཁྲི་ལས་དགོངསམ་ཞུ་སྦེ་བྱོན་བྱོནམ་ཨིན་ཟེར། སྡེ་སྲིད་ཁྲི་རབས་25པ་འདི་སྦས་པ་ཆོས་གྲགས་ཟེར་ཞུ་མི་འདི་ཨིན་ཟེར། གྲྭ་ཚང་ནང་ནས་ད་འཁྲུག་པ་འདི་ཞི་ཐབས་ལུ་ཐུགས་བཞེད་གནང་སྟེ་འབད་ཞིན་ན་དགེ་འདུན་པའི་གི་བཀའ་གནང་སྟེ་སྦེ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་108པ་ས་འབྲུག་སྤྱི་ལོ་1808ལུ་སྡེ་སྲིད་ཁྲི་རབས་25པའི་ཁྲི་ཐོག་ཁར་བསྐོས་ཏེ་འབད་ས་ཅི་རུང་ལོ་གཅིག་མ་འཁོར་ཙམ་ཅིག་ལས་ཏེ་ནང་ཟིང་གི་འཁྲུག་པ་གིས་འབད་ཞིན་ན་ཏེ་སྡེ་པའི་ཁྲི་ལས་ཁྲི་ལུ་ཏེ་སྐུ་མྱ་ངན་ལས་འདས་ས་ཨིན་ཟེར། སྡེ་སྲིད་ཁྲི་རབས་26པ་འདི་ཁྲི་སྤྲུལ་ཚུལ་ཁྲིམས་གྲགས་པ་བྱོན་ཚུལ་འདི་ཡར་གོང་དུ་སྤྲུལ་སྐུ་གི་སྐབས་སུ་བཤད་ཚར་ཡི་ཟེར། སྡེ་སྲིད་ཁྲི་རབས་27པ་འདི་ཞབས་དྲུང་འཇིགས་མེད་གྲགས་པ། སྡེ་སྲིད་ཁྲི་རབས་28པ་འདི་མཆོག་སྤྲུལ་ཡེ་ཤེས་རྒྱལ་མཚན་གཉིས་བྱོན་ཚུལ་འདི་གོང་དུ་སྤྲུལ་སྐུ་གི་ལོ་རྒྱུས་ཀྱི་སྐབས་སུ་བཤད་ཚར་ཡི། སྡེ་སྲིད་ཁྲི་རབས་29པ་འདི་ཚ་ཕུག་རྡོ་རྗེ་ཟེར་ཞུ་མི་འདི་ཨིན་པས། ཧེ་མ་སྡེ་སྲིད་གོངམ་འདི་ཚུ་ལུ་ངོ་རྒོལ་ཡང་ནས་ཡང་དུ་འབད་དེ་སྦེ་འབདཝ་མ་ཚད་མཆོག་སྤྲུལ་རྣམ་གཉིས་ཀྱི་བར་ན་ལུ་ཡང་ཁོ་གིས་དབྱེན་བཙུགས་ཏེ་སྦེ་མ་མཐུནམ་བཟོ་སྦེ་འབད་བའི་ཉེར་ལེན་གྱིས་སྦེ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་465པ་རབ་བྱུང་14པའི་གི་ཤིང་ཕག་སྤྱི་ལོ་1815གི་ལོ་ལུ་སྡེ་སྲིད་ཁྲི་རབས་29པའི་གི་ཁྲི་ཐོག་ཁར་བྱོན་ཏེ་འབད་རུང་ཟླཝ་ཁ་ཤས་ཅིག་ལས་ཐིམ་རྫོང་པ་བསོད་ནམས་འབྲུག་རྒྱལ་ཟེར་མི་འདི་གིས་ཁོ་ཁྲི་ལས་ཕབ་སྟེ་འབད་ཞིན་ན་བཀྲོངས་བཏང་ད་པའི་ཨིན་ཟེར། སྡེ་སྲིད་ཁྲི་རབས་30པ་འདི་བསོད་ནམས་འབྲུག་རྒྱལ་ཨིན་པས། ཝང་སེ་གེ་ལས་ཨིན་པས་འཁྲུངས་ཡི་འདི། ཆོས་རྗེ་འབྲུག་པའི་གི་སྡེ་རིགས་ནང་ལུ་ཞུགས། དཔའ་རྩལ་དང་ཤེས་རབ་འཛོམས་པ་ཅིག་ཨིན་ཟེར། ཆོས་རྩེ་པ་དང་ཐིམ་རྫོང་པའི་གི་གོ་ས་ཡང་བཞེས་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་165པ་རབ་བྱུང་14པའི་གི་ཤིང་ཕག་སྤྱི་ལོ་1815གི་ལོ་ལུ་སྡེ་སྲིད་ཁྲི་རབས་30པའི་གི་ཁྲི་ཐོག་ཁར་བྱོན། དེའི་སྐབས་སུ་ལུ་སྡེ་སྲིད་གོང་མའི་གི་བུ་རྒཔོ་དང་ལྟོ་ཚང་འདི་ཚུ་གིས་ངོ་རྒོལ་འབད་ནི་གི་རྩིས་རྐྱབ་སྟེ་འབད་ས་ཅི་རུང་ལཱ་ཁག་མ་ཚུགས་པར་སྡེ་པའི་གི་ཁྲི་ལོ་བཞི་བསྐྱངས་ཏེ་སྦེ་བཞུགས་ཅི་ཟེར། བསྟན་པ་ལུ་ཕྱག་རྗེས་དེ་ཁོ་གིས་ག་ནི་ཡང་བཞག་མ་ཚུགས། ཨིན་རུང་ཁོ་རའི་གི་སྲོག་ལུ་ཉེས་སྐྱོན་མེདཔ་ཅིག་སྦེ་དགོངསམ་ཞུ་ཚུགས་ཅི་ཟེར། སྡེ་སྲིད་ཁྲི་རབས་31པ་འདི་བསྟན་འཛིན་འབྲུག་སྒྲ་ཟེར་ཞུ་མི་འདི་ཝང་དར་ལུང་ལས་འཁྲུངས་འཁྲུངསམ་ཨིན་ཟེར། ཆོས་རྗེ་འབྲུག་པའི་གི་བུ་རྒཔོའི་གི་གྲལ་ཁར་ལུ་ཞུགས། མིའི་ནང་ནས་རང་མགོ་ཐོན་པ་ཅིག་ཨིན་ཟེར། རིམ་གྱིས་སྦེ་ཁོ་གོང་གཟིམ་གྱི་གོ་ས་བཞེས་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་169པ་རབ་བྱུང་14པའི་གི་ས་ཡོས་སྤྱི་ལོ་1819གི་ལོ་ལུ་སྡེ་སྲིད་ཁྲི་རབས་31པའི་གི་ཁྲི་ཐོག་ཁ་ལུ་བྱོན་བྱོནམ་ཨིན་ཟེར། དེའི་སྐབས་སུ་ལུ་ཆོས་རྩེ་དཔོན་སློབ་བཀྲལ་བ་ཟེར་མི་འདི་གིས་ངོ་རྒོལ་འབད་དེ་སྦེ་འོངམ་ད་ལུ་དགེ་འདུན་པ་འདི་ཚུ་གི་བར་ན་འཛུལ་ཏེ་སྦེ་ཁོང་གཉིས་ཀྱི་འཁོན་འདུམ་སྟེ་འབད་ས་ཅི་རུང་ཉན་མ་བཏུབ་པར་ཆོས་རྩེ་པ་དཔོན་སློབ་བཀྲལ་བ་ཟེར་མི་འདི་མཚོན་ཁར་བཏང་སྟེ་སྦེ་བཀྲོངས། གཡུལ་ལས་རྒྱལ་བའི་གི་དཔའ་རྟགས་ངོམ་བཞིན་དུ་སྡེ་པའི་གི་ཁྲི་ལོ་བཞི་བསྐྱངས་ཏེ་འབད་ཞིན་ན་བསྟན་པ་ལུ་སྲི་ཞུ་ཕྲན་བུ་རེ་ཞུ་སྦེ་སྦེ་ཏེ་དགོན་པ་ལུ་བྱོན་ཡི་ཟེར། སྡེ་སྲིད་ཁྲི་རབས་32པ་འདི་ཆོས་ཀྱི་རྒྱལ་མཚན་ཟེར་ཞུ་མི་ཕུར་རྒྱལ་ཟེར་ཞུ་མི། འཁྲུངས་ཡུལ་འདི་ཝང་སེ་གེ་ལས་འཁྲུངས་ཡི་ཟེར། ཧེ་མ་གྲྭ་ས་ནང་ལུ་ཞུགས་ཏེ་འབད་ས་ཅི་རུང་ཤུལ་ལས་རྫོང་གོང་མར་ཞུགས་ཏེ་སྦེ་རིམ་གྱིས་ཁ་དྲག་དབང་ཆེ་ ཡོད་མི་ཅིག་ཨིན་གོ། དེ་འབད་ནི་འདི་གིས་ཐིམ་རྫོང་པའི་གི་གོ་ས་ཡང་བཞེས་ཅི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་173པ་རབ་བྱུང་14པའི་གི་ཆུ་ལུག་སྤྱི་ལོ་1823གྱི་ལོ་ལུ་སྡེ་སྲིད་ཁྲི་རབས་32པའི་ཁྲི་ཐོག་ཁ་ལུ་བྱོན་བྱོནམ་ཨིན་ཟེར། དེ་ལས་སྤུ་ན་ཁ་གི་གོས་སྐུ་མཐོང་གྲོལ་ཆེན་པོ་བཞེངས་གནང་། བཀྲ་ཤིས་ཆོས་རྫོང་གི་དབུ་རྩེ་གི་གསེར་ཏོག་ཁ་ལུ་གསེར་གྱི་རྒྱ་ཕིབས་འདི་ཚུ་བསྒྲོན། བདེ་ཆེན་ཕུག་ལུ་དགེ་བསྙེན་གསེར་ཟངས་ལས་གྲུབ་པ་བཞེངས་གནང་། བདེ་ཆེན་ཕུག་གི་ལྷ་ཁང་གི་རབ་གསལ་འདི་ཚུ་གསེར་ཟངས་ཀྱིས་སྦྱར་ཏེ་སྦེ་པ་ཏྲ་འདི་ཚུ་བརྐོ། སྐུ་གསུང་ཐུགས་ཀྱི་རྟེན་བཞེངས་པ་དང་མངའ་འབངས་ཡོངས་ལུ་གནང་སྦྱིན་སྩལ་བ་ལ་སོགས་པ་ཆོས་ཀྱི་རྒྱལ་པོའི་ཕྱག་རྗེས་ཟུར་ཙམ་བཞག་སྟེ་སྦེ་སྡེ་ཁྲི་ལོ་ངོ་བརྒྱད་བསྐྱངས་ཏེ་སྦེ་ཟུར་བཞུགས་སྦེ་དབང་འདུས་རྩེ་ལུ་བཞུགས་གནང་གནངམ་ཨིན་ཟེར། སྡེ་སྲིད་ཁྲི་རབས་33པ་འདི་རྡོ་རྗེ་རྣམ་རྒྱལ་ཟེར་ཞུ་མི་འདི་ཝང་དར་ལུང་ལས་འཁྲུངས་འཁྲུངསམ་ཨིན་ཟེར། སྡེ་སྲིད་བསོད་ནམས་འབྲུག་རྒྱལ་གྱི་སྐུ་ཚ་ཨིན་པས་ཟེར། དེ་ཁོང་གིས་ཆོས་རྩེ་པའི་གི་གོ་ས་ལུ་བསྐོ་གནང་སྦེ་ཆོས་རྩེ་པའི་གོ་ས་ཡང་བཞེས་ཅི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་181པ་རབ་བྱུང་14པའི་གི་ལྕགས་ཡོས་སྤྱི་ལོ་1831ལུ་སྡེ་པའི་གི་ཁྲི་ལུ་བྱོན་ཏེ་སྦེ་བཞུགས་པའི་སྐབས་སུ་ལུ་སྤུ་ན་ཁ་གི་རྫོང་མེ་སྐྱོན་བཞི་པ་བྱུང་སྦེ་ལོ་གཉིས་ཀྱི་བར་ན་ལུ་རྫོང་གཞིས་ཀྱི་ཉམས་གསོ་འདི་ཚུ་གྲུབ་པའི་གི་མཐར་སྡེ་གཟར་འཁྲུགས་པའི་རྐྱེན་གྱིས་སྦེ་སྐུ་མྱ་ངན་ལས་འདས་ས་ཨིན་ཟེར། སྡེ་སྲིད་ཁྲི་རབས་34པ་འདི་ཨ་ཐང་འཕྲིན་ལས་ཟེར་ཞུ་མི་འདི་སྡེ་སྲིད་བསོད་ནམས་འབྲུག་རྒྱལ་གྱི་ཕྱག་འགག་མཛད་དེ་སྦེ་བཞུགས་བཞུགསཔ་ཨིན་ཟེར། རིམ་གྱིས་སྦེ་གོང་གཟིམ་གྱི་གོ་ས་བཞེས་གནང་། དེ་ལས་འབད་ཞིནམ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་183པ་རབ་བྱུང་14པའི་གི་ཆུ་སྦྲུལ་སྤྱི་ལོ་1833གྱི་ལོ་ལུ་སྡེ་པའི་གི་ཁྲི་ལུ་བྱོན་བྱོནམ་ཨིན། དེའི་སྐབས་སུ་ལུ་དགེ་འདུན་གྱི་སྡེ་བཙུན་གསར་ཞལ་གྲངས་320ཙམ་བཙུགས་ཏེ་འབད་ཞིནམ་ལས་བསྟན་པ་ཡར་རྒྱས་བཏང་གནང་ཡི་ཟེར། མངའ་འབངས་ཡོངས་ལུ་ཡང་བྱམས་སྐྱོང་ཆེ་དྲགས་ཅིག་ཨིན་ཟེར། ཆོས་ཀྱི་རྒྱལ་པོའི་གི་མཛད་པ་ཟུར་ཙམ་སྟོན་ཏེ་སྦེ་ལོ་གཉིས་ལྷགཔ་ཅིག་སྡེ་པའི་གི་ཁྲི་བསྐྱངས་བཞུགས་པའི་གི་མཐའ་མ་སྐུ་ཚེ་གཏུགས་ཏེ་སྦེ་ཁྲི་ཐོག་ཁ་ལུ་སྐུ་མྱ་ངན་ལས་འདས་ས། སྡེ་སྲིད་ཁྲི་རབས་35པ་འདི་དོ་རུང་ལོག་ཚར་གཅིག་སྡེ་སྲིད་ཁྲི་རབས་32པ་ཆོས་ཀྱི་རྒྱལ་མཚན་ཟེར་ཞུ་མི་འདི་ཏེ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་185པ་རབ་བྱུང་དེ་གི་ཤིང་ལུག་སྤྱི་ལོ་1835གི་ལོ་ལུ་སྡེ་སྲིད་ཁྲི་རབས་35པའི་གི་ཁྲི་ཐོག་ཁར་བྱོན་སྦེ་སྡེ་པ་ཚར་གཉིས་མཛད་མཛདཔ་ཨིན་ཟེར། ཆོས་རྒྱལ་དམ་པའི་གི་མཛད་པ་ལྷག་མ་འདི་ཚུ་བསྐྱངས་སྦེ་ལོ་གསུམ་བཞུགས་པའི་གི་མཐའ་མ་ལུ་གཞུང་སྒར་པ་ལྕགས་པ་སངས་རྒྱས་ཟེར་མི་འདི་གིས་སྤུ་ན་ཁ་གི་རྫོང་ནང་ལུ་སྐུ་འཐབ་ཀྱིས་འབད་ཞིནམ་ལས་ཧང་སྟོང་སྦེ་དམག་དྲངས་ཏེ་སྦེ་འབདཝ་ད་ལུ་སྡེ་སྲིད་ཆོས་ཀྱི་རྒྱལ་མཚན་འདི་རྫོང་འོག་མ་ལུ་བྱོག་སྟེ་སྦེ་རྗེ་མཁན་པོའི་གི་གཟིམ་ཅུང་ནང་སྐྱབས་ཞུ་བ་ལུ་བྱོན་ཡི་ཟེར། རྗེ་མཁན་ཤེས་རབ་རྒྱལ་མཚན་དང་དགེ་འདུན་པ་འདི་ཚུ་གིས་ཁོང་གཉིས་ཀྱི་བར་ན་གི་ཁྲི་བཟུམ་སྟེ་སྦེ་ཏེ་སྡེ་སྲིད་བགྲེས་པོ་སྐུ་སྲོག་ལུ་ཉེས་སྐྱོན་ག་ནི་ཡང་མེདཔ་ཅིག་འབད་ཞིནམ་ལས་ཏེ་སྡེ་སྲིད་ཆོས་ཀྱི་རྒྱལ་མཚན་སྡེ་སྲིད་ཁྲི་རབས་35པ་འདི་ཏེ་དགོན་པ་ལུ་བྱོན་བཅུག་ནུག་ཟེར། དེའི་སྐབས་སུ་རྫོང་གཞིས་འདི་ལྕགས་པ་སངས་རྒྱས་ཀྱིས་རྩིས་ལེན་སྦེ་འབད་ཞིནམ་ལས་སྡེ་པའི་གི་ཁྲི་ཁ་ལུ་ཁོ་རའི་གི་ཕོ་རྒནམ་རྡོ་རྗེ་ནོར་བུ་འདི་བསྐོས་སྦེ་སྦེ་ཁོ་ར་དབང་རྫོང་སྦེ་མཛད་དེ་སྦེ་བཞུགས་བཞུགསཔ་ཨིན་ཟེར། སྡེ་སྲིད་ཁྲི་རབས་36པ་འདི་ཏེ་ལྕགས་པ་སངས་རྒྱས་ཀྱི་ཕོ་རྒནམ་རྡོ་རྗེ་ནོར་བུ་འདི་ཨིན་ཟེར། ཝང་སེ་ལེ་ཁ་ལུ་སྐུ་འཁྲུངས་ཏེ་སྦེ་རྫོང་གོང་མའི་གི་བོད་སྒར་པའི་གི་གྲལ་ཁ་ལུ་བཞུགས། རིམ་གྱིས་འབད་ཞིནམ་ལས་དར་དཀར་དཔོན་སློབ་མཛད་དེ་སྦེ་བཞུགས་བཞུགསཔ་ཨིན་པས་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་188པ་རབ་བྱུང་14པའི་གི་ས་ཁྱི་སྤྱི་ལོ་1838ཀྱི་ལོ་ལུ་སྡེ་སྲིད་ཁྲི་རབས་36པའི་གི་ཁྲི་ཐོག་ཁ་ལུ་བྱོན་གནང་། དེའི་སྐབས་སུ་སྡེ་ཟུར་གྱི་ཕྱོགས་གཏོགས་ཐིམ་རྫོང་པ་བཀྲ་ཤིས་རྡོ་རྗེ་ཟེར་མི་འདི་གིས་ཁོ་ར་གིས་ཐག་བཅད་དེ་སྦེ་ཐིམ་ཕུག་ཕྱོགས་ལུ་སྡེ་སྲིད་ཀྱི་ཁྲིར་མཛད་དེ་སྦེ་བཞུགས་སྦེ་འབད་ནི་འདི་གིས་རྡོ་རྗེ་ནོར་བུ་སྤུ་ན་ཁ་ལས་སྦེ་གསོལ་ཐབ་ཐིམ་ཕུག་རྫོང་ནང་ལུ་བྱོན་དགོཔ་མ་བདེ་སྦེ་སྦེ་བཀྲ་ཤིས་རྡོ་རྗེ་ཁོ་ར་ཐིམ་ཕུག་ལས་འབད་ཞིནམ་ལས་གསོལ་ཐབ་སྤུ་ན་ཁ་ལུ་བྱོན་པའི་གི་སྐབས་མ་བདེ་སྦེ་སྦེ་དེའི་སྐབས་སུ་ལུ་འབྲུག་ལུ་སྡེ་སྲིད་ཁག་གཉིས་སྤུ་ན་ཁ་ལུ་སྡེ་པ་གཅིག་ཐིམ་ཕུག་ལུ་སྡེ་པ་གཅིག་སྦེ་ཨ་ནི་སྦེ་སོང་། ཏེ་ཁོང་གཉིས་ཀྱི་བར་ན་གི་འཁྲུག་པ་གི་དེམ་གིས་འབད་ཞིནམ་ལས་མི་སེར་འདི་ཚུ་ལུ་སྡུག་འཛིང་ཧ་ཅང་ཆེ་སུ་ཅིག་སྦེ་སྡོད་པའི་གི་དུས་སུ་བླ་མ་དགེ་འདུན་པ་འདི་ཚུ་གིས་སྡེ་པ་གཉིས་ཀྱི་བར་ན་ལུ་ཏེ་ཁྲི་བཟུམ་སྟེ་འབད་ཞིནམ་ལས་སྡེ་སྲིད་ཟུང་འབྲེལ་སྦེ་བསྐྱང་དགོ་པའི་གི་ཏེ་མཐུན་ལམ་བཟོ་སྟེ་སྦེ་ཁོང་གཉིས་ཏེ་མཐུན་ལམ་སྒྲིག་སྟེ་སྦེ་སྡེ་སྲིད་ལྷན་ཅིག་ཏུ་བསྐྱངས་ཏེ་སྦེ་ཐུགས་དམ་གཙང་པའི་གི་ངང་ལས་སྦེ་སྡེ་སྲིད་དེ་སྦེ་བསྐྱངས་ཏེ་སྦེ་བཞུགས་ཅི་ཟེར། རྡོ་རྗེ་ནོར་བུ་ལོ་བདུན་ སྡེ་པའི་གི་ཁྲི་ལུ་བཞུགས་ཏེ་འབད་ཞིནམ་ལས་ཤིང་སྦྲུལ་སྤྱི་ལོ་1845གི་ལོ་ལུ་ཏེ་ཁྲི་ཐོག་ཁ་སྦེ་སྐུ་མྱ་ངན་ལས་འདས་ས་ཡི་ཟེར། ཏེ་སྡེ་སྲིད་ཁྲི་རབས་37པ་འདི་དེ་ལས་བཀྲ་ཤིས་རྡོ་རྗེ་ཨིན་ཟེར། འཁྲུངས་ཡུལ་འདི་ཝང་དང་ལོ་ནས་སྡེ་སྲིད་ཆོས་ཀྱི་རྒྱལ་མཚན་གྱི་ཕྱག་འགག་སྦེ་ཏེ་བཞུགས་བཞུགསཔ་ཨིན་པས་ཟེར་ཁོ་ར། རིམ་གྱིས་འབད་ཞིནམ་ལས་ཅང་ཤེས་རིག་པའི་གི་ཐབས་འཕྲུལ་མཁས་དྲགས་ཡོདཔ་སྦེ་འབད་ནི་འདི་གིས་ཐིམ་རྫོང་པའི་གི་གོ་ས་ལུ་བཞུགས་སྦེ་འབད་ཞིནམ་ལས་དུས་ཚོད་གོང་ལུ་བཤད་དོ་ཡོད་དོ་བཟུམ་སྦེ་སྡེ་པའི་གི་ཁྲི་བཟུང་སྟེ་སྦེ་ཕན་ཚུན་གཅིག་གིས་གཅིག་ལུ་ཏེ་གླགས་མ་ཁེལ་བའི་གི་སྐབས་ཁྲི་འདུམ་མཛད་དེ་སྦེ་ཁོང་གཉིས་གཅིག་ཁར་སྦེ་བཞུགས་ཏེ་སྦེ་ཏེ་ཤུལ་ལས་རྡོ་རྗེ་ནོར་བུ་སྡེ་སྲིད་ཁྲི་རབས་36པ་འདི་ཏེ་སྐུ་མྱ་ངན་ལས་འདས་སོ་སྦེ་འབད་ཞིནམ་ལས་དེ་ལས་སྡེ་སྲིད་ཁྲི་རབས་37པ་བཀྲ་ཤིས་རྡོ་རྗེ་ཁོ་ར་ཏེ་རང་དབང་གི་སྡེ་པའི་གི་ཁྲི་ཐོབ་སྟེ་སྦེ་ལོ་ལྔ་བཞུགས་པའི་གི་སྐབས་མི་སེར་འདི་ཚུ་ལུ་ཡང་གནང་སྦྱིན་གྲྭ་ས་ལུ་ཡང་ཏེ་འཆམ་རོལ་ཞིག་ཆེད་དུ་བསྐྲུན་ཏེ་སྦེ་ཕུལ་སྦེ་སྦེ་ཏེ་མཚན་སྙན་ད་ལྟ་གི་བར་དུ་ཡང་ཏེ་དེ་སྦེ་གྲགས་ཏེ་སྦེ་ཏེ་ཡོདཔ་ཨིན་ཟེར། དེ་ལས་ས་བྱ་སྤྱི་ལོ་1849གི་ལོ་ལུ་སྤུ་ན་ཁ་གི་རྫོང་མེ་སྐྱོན་ལྔ་པ་བྱུང་ཡི་གི་ཞིག་གསོ་ལོ་གཅིག་ལུ་གྲུབ་པར་མཛད་དེ་སྦེ་ཏེ་ཁྲི་ཐོག་ཁ་ལུ་སྐུ་མྱ་ངན་ལས་འདས་སོཔ་ཨིན་ཟེར། སྡེ་སྲིད་ཁྲི་རབས་38པ་འདི་དབང་ཕྱུག་རྒྱལ་པོ་ཟེར་ཞུ་ཡི་ཟེར། ཝང་མཁར་བི་ལུ་སྐུ་འཁྲུངས་སྦེ་སྦེ་ཧེ་མ་གྲྭ་ས་ནང་ལུ་གྲྭ་སྡེ་ནང་ལུ་བཞུགས་ཏེ་སྦེ་ཤུལ་ལས་རྫོང་གོང་མ་ལུ་བོད་སྒརཔ་སྦེ་ཐོན་ཞིནམ་ལས་རིམ་གྱིས་ཐིམ་རྫོང་པའི་གི་གོ་ས་བཞེས་གནང་ནུག་ཟེར། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་200རབ་བྱུང་14པའི་གི་ལྕགས་ཁྱི་སྤྱི་ལོ་1850གི་ལོ་ལུ་སྡེ་སྲིད་ཁྲི་རབས་38པའི་གི་ཁྲི་ཐོག་ཁར་བྱོན་ཏེ་འབད་ས་ཅིག་རུང་ཟླཝ་ཁ་ཤས་ཅིག་ལས་སྡེ་གཟར་འཁྲུགས་པའི་རྐྱེན་གྱིས་སྦེ་སྐུ་མྱ་ངན་ལས་འདས་སོ་ནུག་ཟེར། གཞུང་ལྷན་རྒྱས་ལས་ཞབས་དྲུང་འཇིགས་མེད་ནོར་བུ་ལུ་ཕུལ་ཏེ་འབད་ས་ཅིག་རུང་ནང་ཟིང་མེ་ལྟར་འབར་ཏེ་སྦེ་ཏེ་བྱོག་སྟེ་སྦེ་བྱོན་དགོཔ་སྦེ་དེ་སྦེ་བྱུང་ཡི་ཟེར། སྡེ་སྲིད་ཁྲི་རབས་39པ་འདི་ལྕགས་པ་སངས་རྒྱས་ཨིན་པས། འཁྲུངས་ཡུལ་འདི་ཝང་སེ་ལེ་ཁ་ལས་འཁྲུངས་འཁྲུངསམ་ཨིན། སྡེ་སྲིད་རྡོ་རྗེ་རྣམ་རྒྱལ་གྱིས་བོད་སྒརཔ་ལྟོ་ཟས་སྦེ་བཞུགས་ཞིནམ་ལས་ཤུལ་ལས་གཞོང་སྒར་པའི་གི་གོ་ས་བཞེས་ཅི་ཟེར། དེ་ལས་ས་ཁྱི་གི་ལོ་ལུ་གཞུང་ལུ་དམག་དྲངས་ཏེ་སྦེ་ཁོ་རའི་གི་གཅེན་ཁོ་རའི་གི་ཕོ་རྒནམ་རྡོ་རྗེ་ནོར་བུ་འདི་སྡེ་པའི་གི་ཁྲི་ཁ་ལུ་བཀལ། ཁོ་ར་དབང་རྫོང་པ་སྦེ་བཞུགས་བཞུགསཔ་ཨིན་པས་ཟེར། ལོ་འདི་ཁོང་སྡེཔ་དང་ཏེ་ཞབས་དྲུང་འཇིགས་མེད་ནོར་བུ་གི་བར་ན་ལུ་ཁོང་གིས་ཏེ་འཁྲུག་པ་གི་ཏེ་འཁོན་གྱིས་འབད་ཞིནམ་ལས་ཏེ་ཕུང་བཙུགས་ཏེ་སྦེ་མཛད་པའི་གི་མཐར་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་201རབ་བྱུང་འདི་གི་ལྕགས་ཕག་སྤྱི་ལོ་1851ལུ་སྡེ་སྲིད་ཁྲི་རབས་39པའི་གི་ཁྲི་ཐོག་ཁར་བྱོན་ཏེ་འབད་ས་ཅིག་རུང་དཔོན་སློབ་ཨ་རྒས་ཧཱ་པའི་གི་བྱུས་ཐབས་ལུ་བརྟེན་ཏེ་སྦེ་སྒྲུབ་གནས་ཕུལ་བའི་རྐྱེན་གྱིས་སྦེ་ཏེ་ལོ་དེ་ནང་ར་སྐུ་མྱ་ངན་ལས་འདས་ས་ཡི་ཟེར། སྡེ་སྲིད་ཁྲི་རབས་40པ་འདི་དམ་ཆོས་ལྷུན་གྲུབ་ཟེར་ཞུ་མི་སྡེ་པ་བར་ཆུང་ཟེར་ཞུཝ་ཨིན་ཟེར། སྐུ་ན་ཆུང་ཀུ་སྒང་ལས་གྲྭ་ས་ནང་བཞུགས་བཞུགསཔ་ཅིག་ཨིན་ཟེར། ཐོས་བསམ་སྒོམ་པ་མཐར་ཕྱིན་མཛད་དེ་སྦེ་རྡོ་རྗེ་སློབ་དཔོན་གྱི་གོ་ས་ཡང་བཞེས་ཅི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་202རབ་བྱུང་འདི་གི་ཆུ་བྱི་སྤྱི་ལོ་1852ཀྱི་ལོ་ལུ་གཞུང་ལྷན་ཚོགས་ལས་སྦེ་སྡེ་སྲིད་ཁྲི་རབས་40པའི་གི་ཁྲི་ཐོག་ཁ་ལུ་བཀལ་གནང་གནངམ་ཨིན་ཟེར། ལོ་གཉིས་བསྟན་སྲིད་ཆོས་ཀྱི་སྒོ་ལས་བསྐྱངས་པའི་གི་མཐའ་མ་ནང་ཟིང་གི་ཐུགས་སུན་ཏེ་སྦེ་སྡེ་པའི་ཁྲི་ལས་དགོངས་ཞུ་ཞུ་སྟེ་འབད་ས་ཅིག་རུང་ད་རུང་དགེ་འདུན་པ་ཚུ་གིས་སྡེ་པའི་གི་འཁྲུག་པ་ཞི་ཐབས་ལུ་བྱམས་སྤྲུལ་བསྟན་འཛིན་དང་ཟུང་འབྲེལ་འབད་ཞིནམ་ལས་སྡེ་པའི་ཁྲི་ལུ་མཛད་དགོ་པའི་གི་ཏེ་གསོལཝ་བཏབ་སྟེ་སྦེ་ལོ་གཅིག་བཞུགས་གནང་གནངམ་ཨིན་ཟེར། སྡེ་སྲིད་ཁྲི་རབས་41པ་འདི་བྱམས་སྤྲུལ་བསྟན་འཛིན་ཟེར་ཞུ་མི་འདི་འཁྲུངས་ཡུལ་དགོན་ཨམ་རིང་མོ་གི་གདུང་རབས་ལས་བྱོན་བྱོནམ་ཨིན་ཟེར། རིམ་གྱིས་སྦེ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་204པ་རབ་བྱུང་འདི་གི་ཤིང་སྟག་སྤྱི་ལོ་1854གི་བཞི་གི་ལོ་ལུ་སྡེ་སྲིད་ཁྲི་རབས་41པའི་གི་ཁྲི་ཐོག་ཁར་བྱོན་ཏེ་སྦེ་སྐུ་ཞབས་བ་ཅུ་དང་གཅིག་ཁར་ལུ་སྡེབ་གཉིས་སྦེ་ཏེ་ལྷན་ཅིག་ཏུ་མཛད་བཞུགས་པའི་གི་སྐབས་སུ་དབང་རྫོང་པ་འཕྲིན་ལས་སྟོབས་རྒྱས་འདི་དང་ཐིམ་རྫོང་པ་དབུ་མ་བདེ་བ་གཉིས་ཀྱིས་སྡེ་པའི་གི་ཁྲི་ལུ་གབ་ཐོབ་རྐྱབ་པའི་གི་ནང་འཁྲུག་བྱུང་བའི་གི་དུས་སུ་ཆོས་རྩེ་འཇིགས་མེད་རྣམ་རྒྱལ་འདི་གིས་ཁོང་གཉིས་ཀྱི་བར་ན་གི་ཁྲི་བཟླུམས་ཏེ་སྦེ་རེ་ཞིག་འཁྲུག་པ་འདི་ཞི་སྟེ་འབད་ས་ཅིག་རུང་དེའི་ཕྱི་ལོར་ཤིང་ཡོས་སྤྱི་ལོ་1855ལུ་བྱམས་སྤྲུལ་དགོངས་པ་རྫོགས་པ་དང་ལྷན་ཅིག་སྦེ་སྡེ་པའི་གི་ཁྲི་འདི་དབང་རྫོང་པ་གིས་སྡེ་ཁྲི་མནན་ཏེ་སྦེ་ དེ་སྦེ་བཞུགས་བཞུགསཔ་ཨིན་པས་ཟེར། སྡེ་སྲིད་ཁྲི་རབས་42པ་འདི་ཀུན་དགའ་དཔལ་ལྡན་འཕྲིན་ལས་སྟོབས་རྒྱས་ཟེར་ཞུ་ཡི་ཟེར། འཁྲུངས་ཡུལ་འདི་ཤར་བེར་ནག་ལུ་འཁྲུངས་སྦེ་དབང་རྫོང་པ་སངས་རྒྱས་དང་གཅིག་ཁར་ལུ་དམག་འཁྲུག་འབད་ནི་འདི་གིས་དབང་རྫོང་པ་སངས་རྒྱས་འདི་སྡེ་པའི་ཁྲི་ལུ་བྱོན་མིའི་སྐབས་སུ་ལུ་ཀུན་དགའ་དཔལ་ལྡན་འདི་དབང་རྫོང་པ་སྦེ་དབང་རྫོང་པའི་གོ་ས་བཞེས་ཅི་ཟེར། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་205པ་རབ་བྱུང་འདི་གི་ཤིང་ཡོས་སྤྱི་ལོ་1855གི་ལོ་ལུ་སྡེ་སྲིད་ཁྲི་རབས་42པའི་ཁྲི་ཐོག་ཁ་ལུ་བྱོན་ཡི་ཟེར། སྡེ་སྲིད་ཁྲི་རབས་43པ་འདི་ཤེས་རབ་མཐར་ཕྱིན་ཟེར་དབུ་མ་བདེ་བ་ཟེར་ཞུཝ་ཨིན་པས། འཁྲུངས་ཡུལ་འདི་ཝང་དང་ལོག་ལས་ཨིན་ཟེར། ཏེ་སྡེ་པ་སྡེ་སྲིད་ཁྲི་རབས་37པ་བཀྲ་ཤིས་རྡོ་རྗེ་འདི་དང་གཅིག་ཁར་ལུ་ཁོ་ཉེ་འབྲེལ་ཨིན་ཟེར། སྤུན་ཆ་ཨིན་པའི་ནི་འདི་གིས་ཐིམ་རྫོང་པའི་གི་གོ་ས་བཞེས་སྦེ་ཏེ་ཤུལ་ལས་དབང་རྫོང་པ་གིས་སྤུ་ན་ཁ་ལུ་སྡེ་པའི་གི་ཁྲི་བཟུང་བཞུགས་པའི་གི་སྐབས་ཐིམ་ཕུ་ཕྱོགས་ལུ་ཁོ་གིས་རང་དབང་སྦེ་བཟུང་ཞིནམ་ལས་ཐིམ་ཕུ་གི་སྡེ་པའི་གི་ཁྲི་མནན་སྦེ་ཁོ་དེ་སྦེ་བཞུགས་ཅི་ཟེར། དེའི་སྐབས་སྦེ་དགེ་འདུན་པ་འདི་ཚུ་གིས་ཁོང་གཉིས་ཀྱི་བར་ན་གི་འཁྲུག་པ་འཁོན་འདུམ་པར་མཛད་དེ་སྦེ་ཁོང་གཉིས་སྡེ་པ་ཟུང་འབྲེལ་སྦེ་བཅང་གནང་མི་གི་སྐབས་མེ་སྦྲུལ་སྤྱི་ལོ་1857གྱི་ལོ་ལུ་དབུ་མ་བདེ་བ་དེ་ཀུན་དགའ་དཔལ་ལྡན་གྱི་གཟིམ་དཔོན་གྲྭ་ཆུང་ཟེར་མི་འདི་གིས་སྐུ་སྲོག་བསྐྱབས་ཏེ་སྦེ་བཀྲོངས་ད་སྦེ་འབད་ཞིནམ་ལས་དེ་ལས་ཀུན་དགའ་དཔལ་ལྡན་རང་དབང་ཅན་སྦེ་ཏེ་སྡེ་པའི་གི་ཁྲི་ལུ་ལོ་གསུམ་བཞུགས་པའི་གི་མཐའ་མ་ལྕགས་སྤྲེལ་སྤྱི་ལོ་1860གི་ལོ་ལུ་ཁྲི་ཐོག་ཁ་སྦེ་སྐུ་མྱ་ངན་ལས་འདས་ཡི་ཟེར།